ད་རིས་ང་གིས་ཁྱེད་ཚུ་ལུ་སྲུང་ཅིག་བཏང་ནི། སྲུང་གི་དོན་ཚན་ཨམ་ཐངམ་དང་སྲིངམ། དང་ཕུ་ལུངམ་ཅིག་ནང་ཨམ་ཕི་ཏ་ཟེར་མི་ཅིག་ཡོདཔ་མས། མོ་གིས་ལཱ་ཟེར་རུང་ཐགས་འཐག་ནི་ལས་གཞན་ག་ནི་ཡང་མི་འབད་དོ་ཨིན་མས། ནམ་ཅིག་འབདཝ་ད་ཉིམ་འཛུལ་མ་རནམ་ཅིག་ཁར་སྲིངམ་ཅིག་གིས་སྒང་ཏོ་ལས་མོ་གི་མིང་བཏོན་ཏེ་ཨམ་ཕི་ཏ་ཟེར་འབོ་འབོཝ་མས། ཨམ་ཕི་ཏ་གིས་ཝའི་ཁྱོད་ག་ཨིནམ་སྨོ་ཟེར་དྲིཝ་ད་སྲིངམ་དེ་གིས་ང་ཁྱོད་ཀྱི་ཆ་རོགས་ཨིན། ད་རིས་ཕྱི་རུ་ང་ཁྱོད་འབད་སར་ཐོན་འོང་སྨ་རེ་ཟེར་སླབ་སླབ་མས། ཨམ་ཕི་ཏ་གིས་ཨིན་ཨིན་ཟེར་སླབ་ད་ཨམ་སྲིངམ་དེ་གིས་དེ་འབདཝ་ད་ཁྱོད་ཀྱི་ཁྱིམ་ནང་རོ་ཁྱི་སོ་བཏབ་མི་མེད་ག། གླང་བརྡུང་མི་མེད་ག། རྟ་རྡོག་ཐེ་རྐྱབ་མི་མེད་ག། བྱ་ཕོ་མཆུ་ཏོ་རྐྱབ་མི་མེད་ག་ཟེར་དྲིས་ནུག། ཕི་ཏ་གིས་མེད་མེད་ཟེར་སླབ་ནུག། ཨ་ཙི་ཅིག་ཁ་ལས་སྲིངམ་གིས་ཨང་རྒས་ཅིག་བཟོ་སྦེ་ཨང་རྒས་ཀྱི་བོའུ་ནང་ལས་ཆུ་ལྟེམ་ལྟེམ་བཀང་སྦེ་ཨམ་ཕི་ཏ་གི་ཁྱིམ་ནང་འཛུལ་འོང་ནུག། ཨམ་ཕི་ཏ་གིས་ཡང་མེ་ཅིག་ཕུ་སྦེ་དེ་ཚེ་ཕྱི་རུ་ཨམ་དེ་གཅིག་ཁར་སྡོད་ནུག། ཡུདཔ་ཅིག་ཁ་ལས་ཨམ་ཕི་ཏ་ཤིང་བཟོ་སྟེ་མེ་བཤི་ནི་འབདཝ་ད་ཨང་རྒས་དེ་གིས་ཁ་བྱང་ཡི་ར་མོ་གི་བོའུ་ནང་ཡོད་མི་ཆུ་དེ་མེ་ནང་བླུགས་ཞིནམ་ལས་མཆེཝ་འདྲོག་སི་སི་བཏོན་ཏེ་ཨམ་ཕི་ཏ་བཟའ་བར་འོང་དེས་ཟེར་ཨིན་མས། ཨམ་ཕི་ཏ་གིས་ཟས་སྐོར་མེ་ནང་བཀོ་སྟེ་མེ་འབརཝ་ད་ཨང་རྒས་དེ་ལོག་སྟེ་ཁ་ཡང་བཙུམས་ཏེ་ཨ་རྟག་ཧ་ལུག་སྡོདཔ་མས་ཟེར་ཨིན་མས། ཨམ་ཕི་ཏ་འདྲོགས་ཏེ་བཟའ་རུ་དང་གཟན་ཆས་བང་ཆུང་ཚུ་མེ་བཏང་སྡོད་པའི་བར་ན་བྱ་ཕོ་འབོ་ནུག། སྲིངམ་དེ་གིས་ད་རིས་ཁྱོད་དགེ་བའི་གྲངས་སུ་བཞག། ནངས་པ་ཕྱི་རུ་ཕྱད་གེ་ཟེར་སླབ་སྟེ་ཡར་སོང་ནུག། ཨམ་ཕི་ཏ་གིས་ཡང་ཨིན་ཨིན་ཁྱོད་ར་ནངས་པ་ཕྱི་རུ་ཤོག་ཟེར་སླབ་ནུག། ཨམ་ཕི་ཏ་ནམ་ལངམ་ཅིག་དྲོ་པ་ཧ་སག་ལོང་སྟེ་བཟའཝ་ཡང་ཟ་ལོང་མེད་པར་རྟ་འཚོལ་གླང་འཚོལ་བྱ་ཕོ་འཚོལ་རོ་ཁྱི་འཚོལ་དེ་ལས་བྱི་ལི་ཡང་འཚོལ་ཏེ་ཁྱིམ་ནང་བསྐྱལ་ཞིནམ་ལས་མོ་ར་གིས་ཤིང་ལེ་ཤ་འཐུ་སྦེ་བཞག་ནུག། དེ་ཅིག་གི་བར་ན་ཉིམ་འཛུལ་སོ་ནུག། སྲིངམ་དེ་གིས་ད་རུང་ཡང་ཨམ་ཕི་ཏ་ཟེར་འབོ་འབོཝ་མས། ཨམ་ཕི་ཏ་གིས་ཁྱོད་ག་ཨིནམ་ཟེར་དྲིཝ་ད་ང་ཁ་ཙ་འོང་མི་ཨམ་ཨིན་ཟེར་སླབ་ནུག། ཨམ་ཕི་ཏ་གིས་ཤོག་ཟེར་སླབ་སྟེ་ཨམ་དེ་ཡང་ཁྱིམ་ནང་འོང་ཞིནམ་ལས་ནུབ་ཧེ་མ་བཟུམ་སྦེ་ར་ཁོང་ར་གཉིས་མེ་སྦུག་ལུ་བཙུགས་ཏེ་བློ་བཏབ་སྟེ་སྡོད་ནུག། ཨ་ཙི་ཅིག་ཁ་ལས་མེ་ཤི་ནི་འབདཝ་ད་ཨམ་ཕི་ཏ་གིས་བྱི་ལི་བཏང་ནུག། བྱི་ལི་གིས་སྲིངམོའི་གུ་སེན་མོ་བཞག་སྟེ་སྲིངམ་གི་བོའུ་ཡང་པད་བཀོ་ད་ནུག། དེ་ལས་བྱ་ཕོ་བཏངམ་ད་བྱ་ཕོ་གིས་སྲིངམ་གུ་མཆུ་ཏོ་རྐྱབ་སྟེ་སྲིངམོའི་བོའུ་ཧེང་སྐལ་ར་པད་དེ་ཆུ་ག་ར་ཐོན་ཡར་སོ་ནུག། དེ་ལས་སྲིངམོ་རྣམ་རྟོག་ལངས་ཏེ་ཨེ་ཁུག་གུ་ལས་བབས་འགྱོཝ་ད་རོ་ཁྱི་གིས་མོའི་སྒྱིད་ཐག་གུ་སོ་བཏབ་ད་ནུག། སྲིངམོ་བྱོག་སྟེ་ཨེ་ཁུག་རྩ་བར་ལྷོདཔ་ད་རྟ་གིས་རྡོག་ཐེ་རྐྱབ་སྟེ་གླང་གི་གདོང་ཁར་བཀོ། གླང་གིས་བརྡུངས་ཏེ་སྲིངམོའི་ཕོཝ་པད་བཏངམ་ལས་སྲིངམོ་དེ་དེ་ཁར་ར་ཁ་ཐུག་མར་བསད་ད་ནུག། དེ་ལས་ཚུར་ཨམ་དེ་ལུ་འདྲོག་འཚུབ་སྟོན་མི་ག་ཡང་མེདཔ་མ་ཚད་ཨམ་ཕི་ཏ་མོ་གིས་མོ་ལུ་སོ་རྐྱབ་འབད་མི་བྱ་ཕོ་བྱི་ལི་རོ་ཁྱི་རྟ་གླང་ཚུ་ཨིནམ་མནོ་སྟེ་སྒོ་ནོར་དེ་ཚུ་མོ་རའི་མི་ཚེའི་རིང་ལུ་འཚོ་སྐྱོང་ལེགས་ཤོམ་སྦེ་འཐབ་སྟེ་དགའ་ཏོག་ཏོ་སྦེ་སྡོད་ནུག་གོ། ལའིཀ་ཅིག་ཤེར་ཅིག་དེ་ནང་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་ཟེར་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།